ཟླ་99་གྲུབ་པ་གི་ཤུལ་ལས་བདུན་ཚིགས་གསརཔ་ཅིག་བསྐུལ་ནུག། ཏེ་ཨ་ནི་ཅིག་ཏེ་བརྩོན་འགྲུས་གནང་དགོཔ་ཅིག་གལ་ཆེ་ལགས། ཏེ་ཚོགས་ཆུང་གིས་བསྐྱར་ཞིབ་པའི་སྐབས་ལུ་བསྐུལ་བསྐུལ་བའི་བདུན་ཚིགས་གསརཔ་ཅིག་ཨིན་པས། ཚོགས་སྡེ་དང་ཧེ་མ་གི་བཅའ་ཡིག་གི་མ་འདི་ནང་ལུ་མིན་ནུག་ཟེར་ཞུ་ནི་སྦེ་ཨིན། ལགས། མ་པ་ང་གིས་དོན་ཚན་འདི་གུ་འབྲེལ་བ་ཡོད་མི་གི་ཏེ་ད་ཅི་ཨ་ནི་དོན་ཚན་གསརཔ་ཅིག་ང་བཅས་གསུང་གྲོས་གནངམ་ད་ལུ་ང་གིས་ནཱ་ལུ་ཞུ་ཡི་ཟེར་ཞུ་ནི། ད་ལྟོ་ཨ་ནཱ་བཙུགས་དགོ་མི་འདི་ཏེ་ཁོང་མི་སྡེ་ལས་ཚོགས་ཀྱི་ཁ་ཐུག་ལས་འབད་བ་ཅིན་ཏེ་ཁོང་རྩིས་ཞིབ་རྐྱབ་ནི་གི་ཁོང་གི་རྩིས་ཁྲ་ཚུ་རྩིས་ཞིབ་རྐྱབ་བཅུག་ནི་གི་དོན་ལས་ག་ར་གྲ་སྒྲིག་ཡི་ཟེར་མས་ལགས། དེ་འབདཝ་ད་ལུ་ཏེ་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ཁ་ཐུག་ལས་ཏེ་ཁོང་ར་འདི་ཕྱག་ལཱ་བརྩམ་མ་ཚུགས་པར་ཨ་ཙི་ཙི་ཏེ་རྩིས་ཞིབ་རྐྱབ་མ་ཚུགས་པའི་གི་དཀའ་ངལ་འདུག། འདི་དཀའ་ངལ་འདི་ཆུང་ཀུ་མེན་པས་ཟེར་ཞུ་ནི། འདི་དཀའ་ངལ་འདི་སྦོམ་སྦེ་ར་ཨིན་མས། ག་དེམ་ཅིག་སྦེ་རྩིས་ཞིབ་ཏེ་ལོ་ལྟར་བཞིན་དུ་རྩིས་ཞིབ་འདི་རྐྱབ་དགོ་པས། དེ་འབདཝ་ད་ལུ་སྙན་ཞུ་མེན་པ་ཅིན་ཏེ་ང་བཅས་ར་མི་སྡེ་ལས་ཚོགས་དབང་འཛིན་གྱི་ཁོང་གི་ལག་ཁྱེར་འདི་ཏེ་རི་ནིའུ་མི་འབད་ཟེར་ཞུ་ནི། རི་ནིའུ་མ་འབདཝ་ད་ལུ་ཁོང་ཕྱག་ལཱ་གནང་ནི་གི་སྟབས་མ་བདེཝ་སྦོམ་སྦེ་ར་ཐོན་ནུག་ཟེར་ཞུ་ནི་ལགས། ད་ང་བཅས་ཀྱི་ནཱ་ལུ་དོན་ཚན་གསརཔ་ང་བཅས་ཀྱི་ནཱ་ཕུལ་མི་འདི་ཏེ་ལོ་ལྟར་བཞིན་དུ་ཏེ་རྩིས་ཞིབ་གནངམ་ད་ལུ་ཏེ་འགོ་འདྲེན་འདི་ཏེ་ང་བཅས་ར་མི་སྡེ་ལས་ཚོགས་དབང་འཛིན་གྱིས་སྦེ་འགོ་འདྲེན་གྱི་ཐོག་ལས་སྦེ་རྩིས་ཞིབ་རྐྱབ་བཅུག་ནི་ཨིན་ཟེར་ང་བཅས་ཀྱིས་ཨ་ནི་སྦེ་བཀོད་ཡི་ཟེར་ཞུ་ནི། ཏེ་ཨ་ནི་སྦེ་བཀོད་དགོ་མི་འདི་ཡང་ཏེ་ཆོག་ཐམ་འདི་ཏེ་རི་ནིའུ་མ་འབད་བར་སྦེ་ལུས་པ་ཅིན་ཕྱག་ལཱ་གནང་ནི་གི་སྟབས་མ་བདེ་མི་བདེ། ཏེ་ག་དེམ་ཅིག་སྦེ་རྩིས་ཞིབ་དབང་འཛིན་གྱིས་ཁོང་ཕྱག་ལཱ་ར་བརྩམ་མ་ཚུགས་པ་ཅིན་ཏེ་ཁོང་ལུ་ད་རེས་སྐབས་ཅིག་ཏེ་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ཏེ་སྒེར་གྱི་ཏེ་ཨེ་ཀའུན་ཊིང་ཕརམསི་ནང་ལུ་ཡང་ཏེ་ཁོང་གིས་སྦེ་གཞན་མི་གི་གཙུག་སྡེ་ཚུ་ཁོང་གིས་མ་འཆམ་མི་ཚུ་ལུ་ཏེ་འབད་བཅུག་ནི་གི་ལུགས་སྲོལ་ཅིག་ཡང་ཁོང་གིས་འགོ་བཙུགས་ནུག་ཟེར་ཞུ་ནི། ད་ང་བཅས་དབང་འཛིན་ལུ་ཨ་ནི་འགན་ཁུར་དང་འགན་ཁུར་འབད་རུང་ཏེ་ཁེ་དབང་ཅིག་ང་བཅས་ཀྱིས་ཕུལ་ད་པ་ཅིན་ད་ཁོང་གི་སྦུག་ན་ལུ་ཏེ་ཁོང་གི་ལག་ཁྱེར་འདི་རི་ནིའུ་འབད་ནི་གི་སྟབས་མ་བདེཝ་ཐོན་ནི་གི་འདི་ཨ་ཙི་ཙི་དཀའ་ངལ་སེལ་ཚུགས་ནི་མས་ཟེར་ང་བཅས་ཀྱིས་འགན་ཁུར་འབད་རུང་དབང་ཚད་འབད་རུང་དབང་འཛིན་ལུ་ཕུལ་ཕུལཝ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། འདི་ནང་ལུ་ཞུ་བ་མ་ལྷོད། མ་ལྷོད་མི་འདི་ཏེ་ད་ག་ར་ཧོངས་ལས་ར་འབད་རུང་འདི་ཏེ་ཉུང་ལུ་ཉུང་སྦེ་ཏེ་བརྩི་མཐོང་མེད་པར་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་དོན་ཚན་96གི་དོན་ཚན་གསརཔ་འདི་ཏེ་ཆ་འཇོག་གྲུབ་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་ཅི་མིན་ཅི་རྩིས་ཞིབ་དབང་འཛིན་གྱིས་འབད་དགོཔ་མིན་ནུག་ཟེར་རུང་ཁྲི་འཛིན་གྱིས་ཨ་ནེ་སྦེ་ཞུ་སྟེ་ཏེ་འདི་ནང་ལུ་ད་རེས་ནངས་པ་སྒེར་གྱི་ལེ་ཤ་ཅིག་ར་འདུག། དེ་ཚུ་ལུ་དཔེ་འདི་གིས་སྦེ་འབད་བ་ཅིན་ཨིན་ནི་འདི་ལོ་ལྟར་རྩིས་ཞིབ་འདི་ཏེ་རྐྱབ་དགོཔ་འདི་གལ་ཆེ་ཟེར་ཨ་ནེ་སྦེ་ཨིན་པས། ཏེ་ཚོགས་མི་ཡང་འདི་ལུ་རྒྱབ་སྐྱོར་འདུག་ཟེར་ཞུ་ནི་སྦེ་ཨིན། ཏེ་ཆ་འཇོག་གྲུབ་ཡི་ལགས། ད་97ནང་བྱོན་གེ་ཟེར་ཞུ་ནི་སྦེ་ཨིན་ལགས། ད་ད་སྤྲོ་པ་གསོ་བའི་བློན་པོ་གིས་ཞུ་མི་འདི་ག་ཨ་ནི་ཨིན་པས་ལགས། ལོ་ལྟར་སྙན་ཞུ་འདི་གུ་ལུ་ལགས། ཏེ་འདི་ནང་ལུ་ཚོགས་སྡེའི་ཧོངས་ལས་འཕྲི་སྣོན་ཅིག་མཛད་ནུག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ཏེ་བསྐྱར་ཞིབ་ཅིག་ཚོགས་ཆུང་གི་ཧོངས་ལས་མཛད་ནུག། ཏེ་ང་བཅས་གསུང་གྲོས་ཨ་ནི་གནང་གེ། ཏེ་གནང་ནི་གི་སྙན་ཞུ་ཅིག་ནཱ་ཕུལ་ད་ལགས། ད་ང་བཅས་ར་ད་ལྟོ་རྒྱལ་ཡོངས་ཚོགས་སྡེ་གིས་ང་བཅས་ལུ་གནང་མི་བཟུམ་འབད་བ་ཅིན་ཏེ་མི་སྡེ་ལས་ཚོགས་ཀྱི་བཀོད་ཚོགས་ཀྱི་འཐུས་མི་ཚུ་གིས་ཏེ་ལོ་ལྟར་གྱི་རྩིས་ཞིབ་ཀྱི་སྙན་ཞུ་འདི་བཟོ་དགོ། ཏེ་འདི་བཟོ་མི་ཡང་ཏེ་ལམ་ལུགས་དང་སྒྲིག་གཞི་དང་དེ་ལས་ཁོང་གི་བཅའ་ཡིག་དང་མཐུན་འགྲིག་འབད་དེ་གིས་སྦེ་བསྟར་དུ་སྦེ་བཟོ་དགོ་ཟེར་མས་པ་ལགས། ཏེ་ང་བཅས་ཀྱིས་འདི་ད་བཀོད་ཚོགས་ཀྱི་འཐུས་མི་སྦེ་ཁས་མི་དགོ་པས། ཏེ་བཀོད་ཚོགས་སྦེ་བཞག་རུང་བཏུབ་པས་ཟེར་ང་བཅས་ཀྱིས་བཀོད་ཚོགས་འཐུས་མི་ཚུ་གིས་ཟེར་མི་འདི་ང་བཅས་ཀྱིས་ཕྱིར་འཐེན་འབད་བའི་ཙམ་ཅིག་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ཏེ་ཅོག་ར་གཅིག་སྦེ་98པ་དེ་མཉམ་གཅིག་གནང་ད་རུང་བཏུབ་པས་ལགས། གཉིས་ཆ་ར་ལོ་ལྟར་སྙན་ཞུ་གི་མས་པ། ཏེ་98པ་ནང་འདི་ཏེ་མ་པ་ཚིག་གི་ཏེ་འགྱུར་བ་ཅིག་ར་ཨིན་པས་ཟེར་ཞུ་ནི་སྦེ་ཨིན་ལགས། 97པ་དང་བརྒྱད་པ་ནང་ལུ་མ་བཏུབ་པས་ཞུ་མི་འདྲཝ་ཅིག་འབད་བ་ཅིན་བཏུབ་པས་ལགས། སྙན་ཞུ་ཕུལ་མི་འོང་ནི་མས། ཨ་ནི་98ཀྱི་ཨ་ཙི་ཙི་སོ་སོ་ཅིག་ཨིན་ལགས། ལགས། ཏེ་97པ་ནང་ཧེ་མ་ཆ་འཇོག་ཅིག་ཞུ་མ་བཏུབ་པས་ཞུ་མི་འདྲཝ་ཅིག་འབད་བ་ཅིན་ལགས། ད་ཞུ་བ་མ་ལྷོདཔ་ལས་འདི་འཐུས་མི་དམངས་ལས་འདི་ཉུང་ལུ་ཉུང་སྦེ་རྟགས་མཚན་སྦེ་ཨ་ནེ་སྦེ་མཇལ་དོ་ཟེར་ཞུ་ནི་སྦེ་ཨིན། 97པ་འདི་ཏེ་ཚོགས་ཆུང་གིས་ཕུལ་མི་གི་གྲོས་བསྡུར་འདི་གུ་ལུ་ཏེ་ཆ་འཇོག་སྦེ་བརྩི་མཐོང་ཨ་ནེ་སྦེ་བསྐྱེད་དོ་ཟེར་ཞུ་ནི་སྦེ། ཏེ་ཆ་འཇོག་གྲུབ་པས། ད་98པ་ནང་ལགས། དེ་ནང་ཚོགས་སྡེ་གི་འཕྲི་སྣོན་ཅིག་འདུག། ཏེ་འདི་གུ་ལུ་ཚོགས་ཆུང་གིས་བསྐྱར་ཞིབ་ཅིག་མཛད་ནུག་ཟེར་ཞུ་ནི་སྦེ་ཨིན། དེ་ག་དེ་སྦེ་གཟིགས་ཅི་ག། ད་ཨ་ནི་སྤུས་དག་སྙན་ཞུ་འདི། ཨ་ནི་ད་ལྟོ་ཚོགས་སྡེ་གིས་ང་བཅས་ལུ་གནང་མི་འདི་ལུ་ང་བཅས་ཀྱིས་ངོས་ལེན་འདི་ཡོད། དེ་འབདཝ་ད་ལུ་ཆུང་ཀུ་ཅིག་ང་བཅས་ཀྱིས་བསྒྱུར་བཅོས་འབད་ཡི་ཟེར་ཞུ་ནི། བསྒྱུར་བཅོས་འབད་མི་ཡང་ད་ཨ་ནི་འདི་མི་སྡེ་ལས་ཚོགས་ཚུ་གི་དྭངས་གསལ་དང་འགན་འཁྲི་གི་སྐོར་ལས་ཨིན་ཟེར་ཞུ་ནི། ཁོང་གིས་ལོ་ལྟར་གྱི་རྩིས་ཁྲ་གི་སྙན་ཞུ་ཚུ་ད་ག་ར་ལུ་མི་མང་གིས་གཟིགས་ཚུགསཔ་སྦེ་བཟོ་དགོ་ཟེར་ཏེ་སྔོན་མ་གི་ནང་ཡང་འདུག། དེ་ལས་རྒྱལ་ཡོངས་ཚོགས་སྡེ་གིས་གནང་མི་ནང་ལས་འདུག། དེ་འབདཝ་ད་ལུ་ཁོང་གིས་གཅིག་འདི་ཡང་ན་ཨ་ནི་སྙན་ཞུ་ཚུ་འདི་མི་མང་གིས་གཟིགས་ཚུགསཔ་སྦེ་ཏེ་ག་དེ་སྦེ་བཟོ་དགོཔ་སྨོ་ཟེར་བ་ཅིན་ཡང་ན་ཏེ་ཤོག་གུ་ནང་སྦེ་ཏེ་ཨོན་པེ་པར། དེ་མེན་པ་ཅིན་ཏེ་ཡོངས་འབྲེལ་གྱི་ཐོག་ཁ་ལས་སྦེ་བཟོ་དགོ་ཟེར་མེན་པ་ལགས། ཏེ་ང་བཅས་ཚོགས་ཆུང་གི་ཁ་ཐུག་ལས་འབད་བ་ཅིན་ཏེ་གཉིས་ཆ་ར་རོགས་ཡོངས་འབྲེལ་ནང་ལུ་ཡོངས་འབྲེལ་ནང་གཟིགས་མ་ཚུགས་མི་ཚུ་ཏེ་ཤོག་གུ་ནང་སྦེ་གཟིགས་འོང་། ཏེ་གཉིས་ཆ་ར་མི་མང་གི་དོན་ལས་གཉིས་ཆ་ར་གསལ་སྟོན་འབད་དགོཔ་ཨིན་ཟེར་ཞུ་ནི་ལགས།